སྐུ་གཟུགས་བཟང་པོ་ལགས། གཟིགས་གནང་མི་ག་ར་ལུ། ད་ད་རིས་ཁ་ཙ་ཁ་ཉིནམ་གི་འཕྲོ་མཐུད་དེ་ཕུལ་གེ་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནཱ་ལུ་ལྷོདཔ་ད་ལུ་ལམ་ཁག་གཉིས་སྦེ་ཡོད་ལགས། ཁ་མར་ལྟ་འགྱོ་ས་ཅིག་དང་ཏེ་ཁ་ཡར་ལྟ་འགྱོ་ས་ཅིག་སྦེ་འབདཝ་ད་མ་པ་ལམ་ཅོག་ར་གཅིག། གཅིག་སྐོར་ལམ་དང་གཅིག་ཏེ་ད་འཕྲང་ལམ་བཟུམ་ཅིག་ཨིན་པས། ཏེ་ཨིན་རུང་ང་བཅས་སྐོར་ལམ་ལས་སྦེ་མར་ལྟ་ལ་མོ་ཨེ་ཀ་ཏ་ཏི་གི་60་ཡོད་ས་ཏེ་60་བྱེ་བ་གཅིག་མ་ཨིན་མས་ལགས། ཡ་ད་འབདན་60་འདི་གནམ་དགུན་འབད་བ་ཅིན་ཏེ་ཆུང་ཀུ་ཅིག་ལུ་འགྱུར་ཏེ་ཡོད་པས། ཏེ་ཨ་ཙི་ཁ་ལས་ཏེ་མ་པ་ལས་ར་ཏེ་མེདཔ་སྦེ་སྐམ་སྟེ་འགྱོཝ་ཨིན་ཟེར་མས། ཏེ་ལོག་སྟེ་ར་གནམ་བྱཱར་ནང་ཐོནམ་ཨིན་ཟེར་མས། རོག་སུང་ཨེ་ཀ་ཛ་ཏི་གི་60་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་འབདཝ་ལས་བརྟེན་ད་ང་བཅས་འཇམ་འཇམ་གནམ་དགུན་ནང་འོང་པ་ཅིན་མཇལ་ཚུགས་པར་ལཱ་ཁག་འདུག་ཟེར་ཞུ་དོ་ལགས། ལགས་སོ། དེ་ལས་ཏེ་ང་བཅས་ཁ་ཡར་ལྟ་ཅིག་ཁར་སྦེ་བྱོན་གེ་སྨོ་ལགས། ལཱ་ཁག་བྱོན་པ། ད་འབདན་ལྷོད་ནི་འབད་དོ་མས་ལགས་ཨ་ནི་རྩ་བ། ལགས་སོ་ལགས་སོ། ད་འབདན་ཏེ་ག་ནི་བ་རྩ་ཆེ་བའི་གི་ལྷ་ཁང་མཁའ་འགྲོ་འབུམ་གྱིས་ཞལ་གནང་གནང་ནི་གི་ལྷ་ཁང་འདི་ཨ་ནི་ཨིན། དེ་བཞིན་སྦེ་སྨོན་ལམ་བཏབ་པའི་སྒོ་ལས་མཇལ་ཞུ་ལགས། ཏེ་ལྷ་ཁང་འདི་ལྕགས་རི་གི་ནང་ཟེར་སྦེ་ག་ནི་བ་ཕྱུག་ཕྱུག་ལྡེམ་ལྡེམ་སྦེ་བཞེངས་ཏེ་འདུག་ཟེར་ཞུ་དོ་ལགས། ཏེ་ཡར་ལྷོདཔ་ཅིག་ར་མ་ལུས་པའི་སྐད་གཉིས་ལས་གནང་བ་ཅིག་ཞུ་སྦེ་ཏེ་དཀར་མེ་ཅིག་ཕུལ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ནཱ་བུ་མར་ལས་བྱོན་པའི་སྐབས་སུ་ལུ་ཏེ་ད་དཀར་མེ་འདི་ཚུ་ཉོ་སྟེ་སྦེ་བསྣམས་བྱོན་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ག་དེམ་ཅིག་སྦེ་བསྣམས་བྱོན་མི་ཚུགས་པས་འབག་མི་ཚུགས་པས་ཏེ་ཐུགས་བསམ་བཞེས་དོ་ཅིག་འབད་བ་ཅིན་ལགས། ད་ནཱ་ལུ་སྦེ་སྐད་གཉིས་ཀྱིས་བཟོ་བཞག་མི་གི་དཀར་མེ་འདི་ཚུ་ང་བཅས་ཉོ་སྟེ་སྦེ་ཕུལ་ནི་འདུག་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བསྣམས་བྱོན་ཚུགས་པ་ཅིན་བསྣམས་བྱོན་ན་བྱོན་མ་ཚུགས་ཏེ་འབད་རུང་རུང་ནཱ་ལས་ང་བཅས་མ་དངུལ་འདི་ཕར་ད་འཕྲོད་འབདཝ་ད་དཀར་མེ་འདི་མ་བཏུབ་བཏུབ་སྦེ་ད་དེམ་ཅིག་ཕུལ་དགོ་མནོ་ཅིག་རྒྱབ་རྒྱབ་སྦེ་ཕུལ་ནི་འདུག་ཟེར་ཞུ་དོ་ལགས། ས་ཆ་གི་མཐོང་སྣང་ག་ནི་བ་དགའཝ་སྦེ་ཡོད་མི་འདི་ནཱ་བུ་ལུ་སྤྱན་འབུལ་ཕུལ་གེ་ཟེར་ཞུ་དོ་ལགས། ཏེ་ད་ཨའི་ནཱ་ལུ་ཏེ་ད་ཁྱིམ་དག་པ་ཅིག་མཐོང་མི་འདི་མཚམས་ཁང་ཨིན་པས་ཟེར་ཞུ་དོ་ལགས། ད་ནཱ་ལུ་མཚམས་རེ་བཅད་ནི་གི་ཐུགས་བསམ་རེ་ཡོད་པ་ཅིག་འབད་བ་ཅིན་ཏེ་འདི་ནང་ག་ནི་བ་དགའཝ་སྦེ་ལེགས་པོ་ཨིན་ས་མ་ལུ་སྦེ་འདུག་ཟེར་ཞུ་ནི། ད་ཨ་ཡར་རིའི་རྩེ་གུ་ལུ་ཡོད་མི་གི་ད་ཅི་ན་ཟེར་ཐུགས་བསམ་བཞེས་པ་ཅིན་ལགས། སྒྲུབ་ཁང་ཨིན་པས་ཟེར་ཞུ་དོ་ལགས་ཨ་ནཱ་ལུ། ད་ཨ་ནཱ་ལུ་ཡང་ང་བཅས་ཆ་ཁྱབ་ཚར་གཅིག་མཇལ་བར་བྱོན་གེ་སྨོ་ལགས། ད་ཡར་རྩེ་ཅིག་ད་ཡར་ལྟག་ལུ་ལྷོད་ཅི་ལགས། ད་ཨ་ནཱ་ལས་ང་མར་ལྟ་ས་ཅིག་མཐོང་སྣང་ཅིག་འབད་དོ་ནཱ་བུ་ལུ། ད་ཅི་ནཱ་བུ་གིས་བལྟ་བཞིན་པ་ར་སྤྲོ་བའི་ངང་ལུ་སྦེ་མཇལ་ཞུ་ལགས། ད་ཧ་ལམ་ང་ནཱ་ལྷོད་ཅི་མས་ལགས། ལམ་བར་ན་ཙམ་ཅིག་ད་འཇམ་ལགས། ད་ལྷོད་ནི་འབད་དོ་ནཱ། ད་ལམ་འདི་ཨ་ནི་སྦེ་འདུག་ལགས་ནཱ་ད། ལམ་ག་ནི་བ་སྟབས་བདེ་ཏོག་ཏོ་འདུག་ལགས། འདྲོག་སི་སི་ག་ནི་ཡང་མིན་འདུག་ལགས། ལམ་འདི་ཨ་ནི་སྦེ་འདུག་ལགས། ག་ནི་བ་སྟབས་བདེ་ཏོག་ཏོ་ཡང་མར་ལུ་འབད་རུང་། ད་འབདན་ལྷོད་ནི་ར་འབད་དོ་མས་ལགས། ཏེ་ཨ་ནཱ་རྟ་ལྗང་ཅིག་ཡང་འདུག། ཏེ་རྟ་ལྗང་འདི་མ་མཁྱེན་མི་ཆ་ཁྱབ་ལུ་ང་གིས་ལྷག་སྟེ་སྦེ་ཕུལ་བ་ཅིན་ལགས། སྒྲུབ་ཁང་གོང་མ་བསམ་གཏན་རྩེ་མོ་འདི་ཆོས་སྐུའི་ཞིང་ཁམས་ཨིན། བླ་མ་ངག་དབང་གྲགས་པ་སྐུ་ངལ་གནང་སའི་སྤང་ནང་བྱོན་སྐབས་ཆོས་ལོངས་སྤྲུལ་གསུམ་ལས་ཆོས་ཞུ་ཞིནམ་ལས་ཟླ་ངོ་6་རེ་བརྩིས་ཏེ་ཟླ་ངོ་18་སྒྲུབ་གནང་ས་དང་རྒྱལ་བ་རིགས་ལྔའི་ཞིང་ཁམས་ཟངས་མདོག་དཔལ་རིའི་ཞིང་ཁམས་ནང་ཐེངས་གསུམ་བྱོན་སའི་སྒྲུབ་ཁང་མཇལ་ནི་ཡོད་ཟེར་མས། ལགས་སོ་ལགས། ད་ལ་ལུ་གིས་སླབ་དོ་བཟུམ་འབད་བ་ཅིན་ཨ་བ་གི་ས་ཆ་འདི་ཚུ་ག་ར་སྤ་རོ་གི་ས་ཆ་ཨིན་ཟེར་མས། སྤ་རོ་གི་རི་འདི་ཚུ་དང་མཐོང་སྣང་འདི་ཚུ་ག་ར་སྤ་རོ་གི་ཨིན་ཟེར་མས། ཏེ་ཨ་ནཱ་ལས་ཕར་ལྟ་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ཐིམ་ཕུག་གི་རི་འདི་ཚུ་དང་ཐིམ་ཕུག་གི་ས་ཆ་འདི་ཚུ་གི་མཐོང་སྣང་ཨིན་ཟེར་མས་ལགས། ཨ་བ་ལས་ཕར་གྱི་འདི་ཚུ་ག་ར་ཏེ་ཐིམ་ཕུག་གི་མཐོང་སྣང་ཨིན་ཟེར་ཨིན་ལགས་ཟེར་ཞུ་དོ་ལགས། ལགས་སོ་ལགས། ཏེ་ད་ང་བཅས་མར་ལས་མཐོང་མི་གི་སྒྲུབ་ཁང་འདི་ཨ་ནི་ཨིན་ཟེར་ཞུ་དོ། ལེགས་ཤོམ་སྦེ་མཇལ་ཤིག་ལགས། ལགས་སོ། ཏེ་ད་སྒྲུབ་ཁང་གི་རྒྱབ་ལས་སྦེ་མར་ལྟ་འགྱོཝ་ད་ལུ་ལགས། ད་མ་པ་ཁ་ཡར་ལྟ་འགྱོ་ས་མེད་ལགས། ད་མར་ལྟ་ར་འགྱོ་དགོ། ད་ག་ཅི་སྨོ་ཟེར་བ་ཅིན་ད་བེམ་རི་གི་རྩེ་འདི་ར་ད་ཨ་ནི་སྒྲུབ་ཁང་ལས་སྦེ་ཏེ་ཡར་འགྱོ་དོ་ཨིན་ཟེར་ཞུ་དོ། ཨ་ནི་འབད་ནི་འདི་ཁ་མར་ལྟ་འབབ་ནི་མ་གཏོགས་ཡར་ལྟ་འགྱོ་ས་མེད་ཟེར་ཞུ་དོ། ཏེ་ད་ང་ག་ནི་བ་ས་ཆ་ཉམས་དགའ་བའི་གི་ས་ཆ་ཅིག་ནཱ་བུ་ལུ་མཐོང་སྣང་ཕུལ་མས་ལགས། ད་ནཱ་བུ་ཡང་འདི་ཚུ་གཟིགས་སྦེ་གནམ་མེད་ས་མེད་སྤྲོ་བ་སྦོམ་ཅིག་ར་བྱུང་དོ་མི་བཟའ་བ་ཡོད་ལགས། ལགས་སོ་ལགས། གནམ་ལུ་ཡང་ཆགས་ཚུགས་པའི་གི་ཐང་ད་ནི་བ་ སྦོམ་སྦེ་འདུག་ཟེར་ཞུ་དོ་ལགས། ད་ན་བུ་དགེ་བཤེས་ལགས། དེ་ནང་ལུ་ཧའི་སྟག་དང་གཡག་འདི་ཚུ་ག་ནི་བ་ཉམས་དགའ་ཏོག་ཏོ་སྦེ་འཆམ་སྟེ་འདུག་ཟེར་ཞུ་ནི་ལགས། ད་ང་བཅས་ཨ་ནཱ་ལས་ཕར་ད་ལྟཝ་ད་ལུ་ལགས། གཏོར་མེ་འདི་རིའི་བར་ལུ་ཡོད་མི་འདི་རྡོ་རྗེ་གདན་ཨིན་པས་ཟེར་ཞུ་དོ་ལགས། ད་འདི་ཚུ་ག་ནི་བ་ཉམས་དགའ་ཏོག་ཏོ་སྦེ་དེ་ནང་ལུ་རྩྭ་འདི་ཚུ་ཟ་སྦེ་ཉིམ་སྲོ་སྦེ་དགའཝ་ཕུན་སུམ་ཚོགས་སྦེ་སྡོད་ནུག་ཟེར་ཞུ་དོ། ཐང་འདི་གུ་ཡོད་མི་སྤུག་ཏོ་ཅིག་ནང་ལས་མར་ད་ལྟཝ་ད་ལུ་ལགས། ཏེ་མར་གྱི་ལྷ་ཁང་འདི་ག་ནི་བ་དགའ་ཏོག་ཏོ་སྦེ་མཇལཝ་མས་ལགས། ལགས་སོ་ལགས། ད་ལྟོ་འབད་བ་ཅིན་ཏེ་ནཱ་བེམ་རི་གི་དྲོ་པ་གི་མཐོང་སྣང་ཅིག་ཕུལ་དོ་ཟེར་ཞུ་དོ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་དགོན་པ་ལུ་ཕྱི་རུ་ཉིམ་འཛུལ་རནམ་གྱི་མཐོང་སྣང་འདི་མས་ལགས། ཏེ་ད་ད་རིས་ཉིམ་འཛུལཝ་ད་ཅིག་ང་བཅས་ཀྱི་གློག་བརྙན་འདི་ཡང་དེམ་ཅིག་སྦེ་མཇུག་བསྡུ་དོ་ཟེར། ཏེ་དེ་འབདཝ་ལས་བརྟེན་ང་ལོག་ནི་མེད་པའི་ཆུ་མོ་མེན། ལོག་ཤར་ནི་ཡོད་པའི་ཉིམ་ར་ཨིན། ཏེ་གནང་བ་གནང་ཟེར། ད་ལྟོ་རེ་གློག་བརྙན་གསརཔ་གསརཔ་སྤྲོ་བ་ཅིག་ཏུ་འདི་ཚུ་ཕུལཝ་ད་ལུ་ལོག་སྟེ་ར་སྐུ་ཁམས་བཟང་སྦེ་མཇལ་གེ་ཟེར་ཞུ་ནི། ཏེ་ངེ་གི་གློག་བརྙན་འདི་ནཱ་བུ་གིས་ཐུགས་ཁར་ཚུདཔ་འདྲཝ་ཅིག་འབད་བ་ཅིན་ང་ལུ་ལའིཀ་ཤེར་སབ་སི་ཀརའིབ་ཅིག་མཛད་གནང་ཟེར་ཞུ་ནི།